ལགས་སོ། ད་ལས་རིམ་གཟིགས་མི་ཡོངས་ལུ་དང་པ་ར་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ང་བཅས་ཀྱི་དངོས་མཐོང་གི་ཏེ་གྲོས་བསྡུར་གྱི་ཏེ་ལས་རིམ་འདི་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་ཏེ་མ་གཞི་གིས་ཏེ་ང་བཅས་ར་འབྲུག་མི་ཡོངས་ཀྱིས་མཁྱེན། ད་འཕྲལ་འཕྲལ་སྐབས་འབད་བ་ཅིན་དྲན་གསོ་ཕུལ་དགོཔ་ཡང་ཁག་ཆེ་དོ་བཟུམ་སྦེ་ལགས། ད་འཕྲལ་འཕྲལ་སྐབས་ཏེ་དྲན་གསོ་མངམ་ད་ཡང་ཏེ་མི་འདི་ཚུ་ཏེ་ད་ཐུགས་ཨོམ་ངལ་དོ་བཟུམ་སྦེ་གི་ཚོར་སྣང་ཅིག་དེ་སྦེ་བྱུང་དོ། ཨིན་དེ་ར་འབད་རུང་ད་འཕྲལ་འཕྲལ་སྐབས་ར་ཏེ་ང་བཅས་ཀྱིས་དུས་མཐུན་འབད་དེ་གིས་སྦེ་ཏེ་ཀོ་བིཌ་19་དང་འབྲེལ་བའི་གི་གནད་དོན་ཚུ་དང་ཏེ་དེ་གི་བྱ་སྒོ་རིམ་པ་གསརཔ་དང་གནས་ཚུལ་གསར་ཐོན་ཚུ་ཡོདཔ་འབདཝ་ད་ལུ་མི་མང་ལུ་ཕུལ་དགོཔ་འདི་ཁག་ཆེ་མནོ་སྟེ་གིས་སྦེ་ཏེ་ད་རེས་ཡང་དོན་ཚན་དེ་གི་ཐོག་ལུ་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་ད་རེས་དམིགས་གཏད་གཙོ་བོ་འདི་ལགས། ད་དང་པ་འདི་ད་ང་བཅས་ར་གི་ཕྱིའི་ལས་མི་འདི་ཚུ་ལོག་སྟེ་ཏེ་རྒྱལ་ཁབ་ནང་ལུ་འབག་འོང་འབད་བ་ཅིན་འདི་ཚུ་གིས་ཏེ་འདི་ནང་ལུ་བརྟག་དཔྱད་ཀྱི་བྱ་སྒོ་རིམ་པ་དང་ཏེ་ག་དེམ་ཅིག་སྦེ་འདི་ནད་འདི་ཡོདཔ་སྦེ་ཐོན་ཡར་སོང་འབད་བ་ཅིན་འདི་གི་ཏེ་ཟས་སོང་འདི་ཚུ་ད་ག་གིས་སྤྲོད་དེ་ཨིན་ན་དང་ཚད་གཞི་ག་དེ་སྦེ་ཡོདཔ་ཨིན་ན་འདི་ཚུ་གི་སྐོར་ལས་ཨིན་ཞུ་ནི། དེ་ལས་ཅིག་ཁག་ཆེ་ཤོས་ཅིག་འདི་ལགས། ད་ང་བཅས་ར་གི་ནད་འདི་ཐོབ་སྟེ་གིས་སྦེ་དྲག་སྟེ་གིས་སྦེ་ལོག་འགྱོ་མི་ཚུ་ལུ་ད་རུང་ལོག་ཐོབ་ནི་གི་ཉེན་ཁ་ཡོད་ག་མེད་ག། ཏེ་ཡོདཔ་འདྲཝ་ཅིག་འབད་བ་ཅིན་མི་སྡེ་ནང་ལུ་ཡང་ཏེ་སྟབས་བདེ་མ་བདེཝ་སྦོམ་འབྱུང་ནི་གི་ཏེ་ཉེན་ཁ་ཅིག་ཡོདཔ་ལས་བརྟེན་ཏེ་གིས་སྦེ་དེ་གི་ཐབས་ལམ་དང་སྔོན་འགོག་གི་འཆར་གཞི་ཚུ་ཡང་ག་དེ་སྦེ་མཛད་དོ་ག་འདི་ཚུ་ཡང་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་ལུ་དམིགས་ཏེ་གིས་སྦེ་རིགས་བསྒྲེས་ཏེ་ཏེ་ང་བཅས་ཀྱི་གཞན་མི་གི་གནད་དོན་ཚུ་གི་ཐོག་ལས་ཏེ་དུས་མཐུན་འབད་དེ་གིས་སྦེ་ཕུལ་གེ་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབད་བཞིན་དུ་ཏེ་འདི་ལྟ་བུ་ན་བུ་ཞུ་བ་འབད་དོ་བཟུམ་སྦེ་ཏེ་ཌོག་ཊར་མཚོ་སྐྱིད་ལགས་ད་སྨན་དཔྱད་དང་བརྟག་དཔྱད་གཉིས་ཆ་ར་གི་མཁས་མཆོག་ཏེ་འཇིགས་མེད་རྡོ་རྗེ་གི་ཡོངས་རྫོགས་སྨན་ཁང་ནང་ལས་ཏེ་ཌོག་ཊར་མཚོ་སྐྱིད་ནཱ་བྱོན་ཏེ་གིས་སྦེ་བཀའ་དྲིན་ཆེ་ཞུ་ནི་ལགས། ད་མ་གཞི་གིས་ཅིག་འདི་ལྟ་བུ་ན་བུ་ར་ཞུ་དོ་ལགས། ད་སྤྱིར་བཏང་རྒྱལ་ཁབ་ཀྱི་ནད་ཡམས་ཀོ་བིཌ་དང་འབྲེལ་བའི་གི་ཏེ་གནས་སྟངས་དང་གནས་ཚུལ་གྱི་སྐོར་ལས་ཏེ་མང་ཤོས་ཅིག་གིས་ར་ཏེ་ཤེས་ནི་མེད། ད་འདི་ཚུ་གི་ཏེ་རོགས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་དུས་མཐུན་སྙན་ཞུ་ཐོབ་འབདཝ་ད་ལུ་ད་ཁྱད་མེད། ཨིན་དེ་ར་འབད་རུང་ཏེ་ང་བཅས་ར་མང་ཤོས་ཅིག་གཡུས་སྒོ་ནང་ལས་ཕར་མཐའ་ཟུར་ནང་ལས་ཕར་གྲོང་གསེབ་ཚུ་ནང་ལས་ཕར་བཞུགས་མི་ཚུ་འབདཝ་ད་ལུ་ད་འདི་ཚུ་ལུ་ཏེ་དུས་མཐུན་གྱི་སྙན་ཞུ་བཟུམ་ཅིག་དང་པ་སྤྱིར་བཏང་གི་དེ་གི་གནས་སྟངས་ཅིག། ལགས་སོ། བཀའ་དྲིན་ཆེ་ལགས། ད་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས་དང་པ་ར། ཏེ་ད་ཀོ་བིཌ་19་གི་ནད་གཞི་གི་ཏེ་གནས་ཚུལ་འདྲཝ་ཅིག་ཕུལ་བ་ཅིན་ལགས། ད་ད་ལྟོ་འཛམ་གླིང་ནང་ལུ་འབད་བ་ཅིན་ཡོདཔ་ཅིག་མི་ནདཔ་ཀོ་བིཌ་19་གི་ནད་གཞི་ཐོབ་ཐོབ་པ་གིས་ཏེ་ད་ས་ཡ་50་ལང་མ་ལང་ཅིག་འགྱོ་དོ་ཟེར་ཞུ་ནི། ཏེ་འདི་གི་ནང་ན་ལུ་ཡང་དོ་རུང་ད་འདི་གི་ད་ནད་གཞི་ཐོབ་མི་གི་གྱལ་ཁ་ལས་ཡོདཔ་ཅིག་ད་ཤི་རྐྱེན་བྱུང་མི་འབད་བ་ཅིན་ཧ་ལམ་ས་ཡ་1་ལྷགཔ་ཅིག་ཏེ་ད་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་ནང་འདྲཝ་ཅིག་འབད་བ་ཅིན་ཏེ་ད་རིས་ཀྱི་ཉིནམ་འདི་ནང་ལུ་ཏེ་ད་ནད་འབུབ་ཐོབ་མི་ཡོདཔ་ཅིག་358་དེ་ཅིག་ཡོད་ཟེར་ཞུ་ནི་ལགས། ཏེ་འདི་ནང་ལས་ད་ཡོདཔ་ཅིག་ང་བཅས་ཀྱི་བརྒྱ་ཆ་འབད་བ་ཅིན་བརྒྱ་ཆ་91་དེ་ཅིག་དྲག་སྟེ་གིས་སྦེ་ཏེ་ད་ཡོདཔ་ཅིག་326་དེ་ཅིག་དྲག་སྟེ་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་ད་ནད་འབུབ་ཐོབ་མི་གི་ནདཔ་འདི་ཚུ་བརྟག་དཔྱད་འབད་ས་ང་བཅས་ཕར་མོང་སྒར་ལུ་ཡོད། ཏེ་མར་དགེ་ལེགས་ཕུག་ལུ་ཡོད། ཏེ་ཕུན་ཚོགས་གླིང་ལུ་ཡོད། ཏེ་ནཱ་འཇིགས་མེད་རྡོ་རྗེ་དབང་ཕྱུག་གཙོ་བསྟེན་སྨན་ཁང་ནང་ཡོད། ཏེ་ད་ཨ་ནི་བཞི་གི་ནང་ལས་ཏེ་ང་བཅས་ད་ཧ་ལམ་ཕར་མོང་སྒར་དང་དགེ་ལེགས་ཕུག་འདི་ཏེ་ནདཔ་མེད་པར་ཡོདཔ་ཅིག་ཟླཝ་ལྷག་སོ་ཡི་ཟེར་ཞུ་ནི་ལགས། ཧ་ལམ་འདི་གནས་ཚུལ་ལེགས་ཤོམ་ཅིག་ཨིན། ཏེ་ད་ང་བཅས་འཇིགས་མེད་རྡོ་རྗེ་དབང་ཕྱུག་ནང་བཟུམ་ཅིག་འབད་བ་ཅིན་ཏེ་ད་རིས་ཉིན་མ་ནདཔ་གཅིག་འབད་མི་ཅིག་སྡོད་ཡི་ཟེར་ཞུ་ནི་ལགས། ཏེ་ད་ལྟོ་ང་ར་ནཱ་མ་འོངམ་ཅིག་ཁར་ལུ་ཏེ་ད་ང་བཅས་ཀྱི་ད་རིས་ཀྱི་བརྟག་དཔྱད་ཀྱི་གྲུབ་འབྲས་འདི་ཐོན་འབདཝ་ད་ཏེ་ཨ་ནི་ནདཔ་འདི་ཡང་ད་ད་རིས་ལས་དྲགཔ་སྦེ་ཏེ་ནངས་པ་ལས་ཁོ་ཕར་ནདཔ་བཞག་ས་གི་ས་གོ་ནང་བཞག་མ་དགོཔ་སྦེ་ཏེ་ཨ་ནི་འབདཝ་ད་ནངས་པ་ལས་ང་བཅས་ཀྱི་ཏེ་འཇིགས་མེད་རྡོ་རྗེ་དབང་ཕྱུག་གཙོ་བསྟེན་སྨན་ཁང་གི་འདི་ཡང་ནངས་པ་ལས་ནདཔ་མེད་ཟེར་ཞུ་ནི། ཏེ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི། ཏེ་ད་ལྟོ་ང་བཅས་ལུ་ཨ་ཙི་ཙི་ནདཔ་མང་སུ་ཅིག་ཏེ་ཉིནམ་རེ་ཅིག་མེད་པར་གཉིས་གཉིས་གསུམ་གསུམ་ཐོན་ཡོད་ར་སྡོད་མི་འདི་མར་ཕུན་ཚོགས་གླིང་ཁ་ཐུག་ལུ་ཡོད་ཟེར་ཞུ་ནི་ལགས། ད་ལྟོ་ཕུན་ཚོགས་གླིང་འབད་བ་ཅིན་ད་རིས་ཏེ་ད་ལྟོ་མར་ལུ་ནདཔ་26་དེ་ཅིག་ཡོད་ཟེར་ཞུ་ནི། ཏེ་ད་གནས་ཚུལ་འདི་ད་གཅིག་ཁར་ལུ་ཏེ་ད་ང་བཅས་ར་ད་ལྟོ་ཚུན་ཚོད་བར་ན་ཏེ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་དང་པ་ལུ་ཏེ་མ་འོངས་དངོས་མཐོང་ཅན་གྱི་མི་དབང་ཡབ་སྲས་གཉིས་ཨིན་པས། ཏེ་འདི་ཚུ་གིས་གནམ་མེད་ས་མེད་ཕྱག་ལཱ་ཉིན་ནུབ་མེད་པར་ཕྱག་ལཱ་མཛད་འདི་གི་བཀའ་དྲིན། ཏེ་དེ་ལས་ད་ང་བཅས་ར་གི་འབྲུག་གི་ཏེ་ད་ཆོས་ཀྱི་དབུ་ཁྲིད་རྗེ་མཁན་རིན་པོ་ཆེ་མཆོག་དང་ཏེ་གྲྭ་ཚང་ལྷན་ཚོགས་ཚུ་གིས་ཏེ་གནམ་མེད་ས་མེད་རིམ་གྲོ་དང་འདི་ཚུ་མ་འདྲཝ་མཛད་དེ་གིས་སྦེ་ཏེ་འདི་གི་ཐུགས་སྨོན། དེ་ལས་ང་བཅས་ར་མི་སེར་ཚུ་གིས་ཁ་བཞེས་ཀྱིས་སྦེ་ད་ལྟོ་ཚུན་ཚོད་བར་ན་ནདཔ་འདི་ད་ཨ་ཙི་ཙི་ད་གྱངས་ཁ་ལས་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ཆུང་ཀུ་ཅིག་སྦེ་ཨ་ནི་འབདཝ་ད་གྱངས་ཁ་ཨ་ཙི་ཙི་མང་སུ་ཅིག་ཡར་སོང་སྟེ་འབད་རུང་ཡང་ཏེ་ནདཔ་གནམ་མེད་ས་མེད་འཚུབ་དྲགས་སྦེ་ཏེ་ཅིག་ཡང་མ་ཐོན། ཏེ་དེ་ལས་ད་ལྟོ་ཚུན་ཚོད་ཤི་རྐྱེན་ཡང་ཅིག་ལུ་ཡང་མ་བྱུང་ཟེར་ཞུ་ནི་ལགས། ལགས། ཏེ་ད་ལྟོ་གི་ང་བཅས་ར་གི་རྒྱལ་ཡོངས་ཀྱི་གནས་སྟངས་འབད་བ་ཅིན་ཏེ་ཨ་ནེམ་ཅིག་ཁར་ཡོད་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ད་མང་ཤོས་ཅིག་གིས་ར་ཏེ་རོགས་ད་རྒྱལ་ཁབ་ནང་ལུ་ཏེ་རྒྱལ་ཁབ་ཆུང་ཀུ་ཅིག་འབདཝ་ད་ལུ་ཏེ་འདི་གི་ནང་ལས་ཏེ་དཔལ་འབྱོར་གྱི་གནས་སྟངས་ཡང་གནམ་མེད་ས་མེད་ཅིག་ལེགས་ཤོམ་མེདཔ་འབདཝ་ད་ལུ་དེ་ནང་ལུ་ཧེ་མ་ལས་ལས་འགུལ་འདི་ཚུ་ལེ་ཤ་བརྩམས་ཏེ་གིས་སྦེ་བཞག། དེ་གི་ནང་ལས་རོགས་སྒེར་གྱི་ཁ་ཐུག་ལས་བཟོ་སྐྲུན་གྱི་ལཱ་འདི་ཚུ་ལེ་ཤ་ར་ཐོག་ལུ་དེ་འབདཝ་ད་ལུ་མང་ཤོས་ཅིག་གི་དོགས་པ་འདི་ད་ཕྱི་གི་མི་ཏེ་ད་ཧེ་མ་ལས་ར་ཏེ་ནང་ལུ་ནང་འདྲེན་འབད་ས་ལས་འབད་གི་ཏེ་རིག་རྩལ་ཅན་གྱི་ཕྱི་གི་ལས་མི་འདི་ཚུ་ནང་འདྲེན་འབདཝ་ད་ལུ་དེ་གི་བྱ་སྒོ་རིམ་པ་འདི་ཚུ་ དེ་བརྟག་དཔྱད་འབད་ཐངས་ཀྱི་ལམ་ལུགས་ཚུ་ག་དེ་སྦེ་ཡོད་ག་དོགས་པ་སྦོམ་སྦེ་ར་འདུག་ལགས། ད་ཨ་ནི་འབདཝ་ད་འདི་ཅིག་ད་རེས་གོ་སྐབས་ཐོབ་པའི་ཐོག་དང་པ་ར་འདི་གི་ཁ་གསལ་ཅིག་ལགས། དེ་ལས་འདི་གི་ཤུལ་ལས་ང་གིས་འདི་གི་ད་ཟད་འགྲོ་བཏང་ཐངས་དང་འདི་ཚུ་གི་ལམ་ལུགས་ཅིག་ལོག་ཞུ་གེ་ལགས། ལགས་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཏེ་ད་སློབ་དཔོན་ཁྱོད་ར་གིས་གསུང་དོ་བཟུམ་སྦེ་ཨིན། ཏེ་ད་གཞུང་གི་ལས་རིམ་ལེ་ཤ་ཅིག་ལུ་ཐོ་ཕོག་སྟེ་ཡོད། འདི་དང་འདྲཝ་སྦེ་སྒེར་གྱི་ལས་རིམ་རོགས་ད་དཔེ་འབད་བ་ཅིན་མི་རེ་རེ་གཉིས་གཉིས་ད་རང་རང་སོ་གི་ཁྱིམ་སྡོད་ཁྱིམ་ཅིག་རྐྱབ་མི་འདི་ཚུ་ལས་གནམ་མེད་ས་མེད་ཐོ་ཕོག་སྟེ་ཡོད་ཟེར་ཞུ་ནི་ལགས། ཕྱི་ཁ་གི་ལས་མི་འདི་ཚུ་ནཱ་ཏེ་ད་ནང་བཅོས་འབད་ནི་མེདཔ་ད་ལུ་ཏེ་ག་ར་ལུ་ཐོ་ཕོགཔ་མས། ཏེ་ད་ཨིན་དེ་འབད་ས་ཅིག་རུང་ཡོདཔ་ཅིག་ད་ཞག་ང་བཅས་ད་ལམ་འགྲུལ་བཀག་དམ་གྱི་འདི་བཏང་འབད་ཞིནམ་ལས་ར་ང་བཅས་ཀྱིས་ཏེ་རེ་རེ་གཉིས་གཉིས་བཏང་ནི་འགོ་བཙུགས་ཡི་ཟེར་ཞུ་ནི་ལགས། ད་འདི་ཡང་ལམ་ལུགས་འདི་ག་དེ་སྦེ་སྨོ་ཟེར་བ་ཅིན་ད་ཧེ་མ་བཟུམ་ཅིག་ཏེ་གནམ་མེད་ས་མེད་ག་ལྷོད་དེ་དེ་སྦེ་ད་ལྟོ་འདི་གནམ་མེད་ས་མེད་ཏེ་ད་གཞུང་གི་ཁ་ཐུག་ལས་འབད་རུང་ཏེ་ད་གནམ་མེད་ས་མེད་ད་ཁག་ཆེ་ཆུང་ཁག་ཆེཝ་ག་ཏེ་ཡོད་ག། ཏེ་ད་ད་ལྟོ་མེད་པ་ཅིན་མ་པ་ར་གནམ་མེད་ས་མེད་སྐྱོན་ཕོག་མི་ད་ང་བཅས་ར་གི་གློག་མེ་གི་ལས་འགུལ་འདི་ཚུ་ཏེ་ད་ལས་ད་གཞན་མི་གི་ད་གཞུང་གི་ལས་རིམ་གནམ་མེད་ས་མེད་ཁག་ཆེ་དྲགས་འདི་ཚུ་ནང་ལུ་ཏེ་ད་ད་ལྟོ་ང་བཅས་ཀྱིས་ཁག་ཆེཝ་བལྟ་སྟེ་གིས་སྦེ་བཏང་སྟེ་ཡོད་ཟེར་ཞུ་ནི། དེ་ལས་རིམ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་དང་པ་ལུ་ད་ཏེ་ལཱ་གཡོག་ལྷན་ཁག་ནང་ལུ་ཏེ་སྙན་ཞུ་ཕུལ་རང་ཏེ་ད་དེ་ལས་ཏེ་ཕྱི་འབྲེལ་ལྷན་ཁག་དང་གཅིག་ཁར་ཏེ་འབྲེལ་བ་འཐབ། དེ་ལས་ཏེ་ཕྱི་མི་ནང་བཅོས་ཀྱི་ཡིག་ཚང་ད་ང་བཅས་ར་ཨི་མི་གི་རེ་ཤཱན་འདི་ཚུ་དང་གཅིག་ཁར་ག་ར་འབྲེལ་བ་འཐབ་སྟེ་གིས་སྦེ་ཏེ་ཅིག་ཁོང་ཚུ་ག་ར་བཅུད་བསྡུ་སྟེ་གིས་སྦེ་ཏེ་ད་ཏེ་ཧ་ལམ་ཡོདཔ་ཅིག་ང་བཅས་ཟླཝ་རེ་རེ་ནང་ལུ་ཡོདཔ་ཅིག་100་200་རེ་ཨ་ནི་བཟུམ་སྦེ་བཏང་ནི་གི་ཁ་འཆམ་སྟེ་སྦེ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ད་རེས་སྐབས་ཅིག་ཨ་ཙི་ཙི་ཁོང་ཚུ་གིས་མར་ལས་བཏང་མི་འདི་ཚུ་ནང་ལས་ཡང་ཏེ་ནད་འབུབ་ཡོད་མི་ཨ་ཙི་ཙི་མང་སུ་ཅིག་བདའ་ཟུན་དོ་ལགས། ཡོདཔ་ཅིག་བརྒྱ་ཆ་ལས་འབད་བ་ཅིན་ཁོང་100་དེ་ཅིག་འོང་པ་ཅིན་ཡོདཔ་ཅིག་བརྒྱ་ཆ་ཡོདཔ་ཅིག་10་དེ་ཅིག་གི་བར་ན་ང་བཅས་ཀྱི་ནད་འབུབ་འདི་ཡོདཔ་སྦེ་བདའ་ཟུན་མས། ཨ་ནི་འབདཝ་ད་ལུ་ཏེ་ང་བཅས་གསོ་བའི་ལྷན་ཁག་ནང་ལས་ཡང་ཨ་ཙི་ཙི་ཏེ་ད་ང་བཅས་ཀྱི་ཁ་ཐུག་ལས་ཡང་ཏེ་ཕར་ཁོང་ཕར་ལས་འོངམ་ད་ར་ག་དེ་སྦེ་ག་དེ་སྦེ་འབག་འོང་དགོཔ་ཨིན་ན་འདི་ཚུ་ཏེ་སྒྲིག་གཞི་འདི་ཚུ་ཞུ་སྟེ་ཡོད། ད་འདི་དང་པ་གཙོ་བོ་འདི་ར་ག་ཅི་སྨོ་ཟེར་བ་ཅིན་ཁོང་ཚུ་ཕར་ལས་འོངམ་ད་ལུ་ཆུ་ཚོད་ཡོདཔ་ཅིག་72ཀྱི་བར་ན་ཡོདཔ་ཅིག་ད་ཉིནམ་གསུམ་དེ་ཅིག་གི་བར་ན་ལུ་ང་བཅས་ཀྱིས་ཀོ་བིཌ་19་ཏེ་འདི་བརྟག་དཔྱད་འདི་འབད་དགོ་འབད་འབད་འོང་དགོ་པས། ཏེ་འདི་གི་ཐོག་ཁར་དོ་རུང་ད་ཁོང་ར་གི་རོགས་ཨ་རྟག་ཧ་ལུགས་ཀྱི་ཕར་ལས་ཕྱི་ཁ་ལས་འོངམ་ད་གི་ལམ་ལུགས་ཡོད་ལགས། ཨ་ནི་ད་ལཱ་གཡོག་ལྷན་ཁག་དང་གཅིག་ཁར་ལམ་ལུགས་ཡོད། ཕྱི་འབྲེལ་ལྷན་ཁག་དང་གཅིག་ཁར་ལམ་ལུགས་ཡོད། ཏེ་ཨ་ནི་ཚུ་ག་ར་ཏེ་དེ་སྦེ་ཏེ་ཨ་ཙི་ཙི་དེ་སྦེ་ད་ཏེ་ག་ལྷོད་ལྷོད་ཏེ་ག་དེམ་ཅིག་དགོཔ་ཅིག་ད་ལྟོ་གནམ་མེད་ས་མེད་ཨ་ནི་སྦེ་ཏེ་མ་བཏང་པར་ཡོད་ཟེར་ཞུ་ནི། དེ་སྦེ་ད་ཨ་ནི་ཁག་ཆེ་ཤོས་ས་ཆུ་བལྟ་ཡི་བལྟ་ཡི་སྦེ་ཨ་ཙི་བཏང་དོ་བཏང་ནི་འགོ་བཙུགས་ཡི་ཟེར་ཞུ་ནི་ལགས། ལགས། ད་ཅི་མང་ཤོས་ཅིག་གི་དོགས་པ་འདི་ཨ་ནི་སྦེ་མས་ལགས། ད་ག་དེམ་ཅིག་སྦེ་ནཱ་ད་དེ་སྦེ་ཏེ་ནཱ་བུ་གིས་མ་པ་སྒྲིག་གཞི་འདི་ཏེ་ལམ་སྟོན་འདི་ཚུ་བཟོ་སྟེ་གིས་སྦེ་ཏེ་ཧེ་མ་བཟུམ་སྦེ་ག་ཧེ་ཏེ་བཏང་ནི་མེད། ཏེ་ཚད་བཟོ་སྟེ་གིས་སྦེ་བཏང་དོ་ཟེར་དེ་ར་འབད་རུང་ད་ནཱ་ད་མང་ཤོས་ཅིག་ཏེ་འཛམ་གླིང་རྒྱལ་ཁབ་ག་ཏེ་ལས་འདི་བཟུམ་མའི་གི་ནད་འདི་ཁྱབ་སྤེལ་འགྱོ་འབདཝ་ད་ལུ་ཕར་ལུ་བརྟག་དཔྱད་འབདཝ་ད་མ་ཐོན་ཏེ་འབད་རུང་ནཱ་འོངམ་ད་ལུ་ཐོན་མི་གི་ཏེ་ད་ཅི་ནཱ་གི་གོང་ལུ་མི་མང་ལུ་ཚུ་རེ་རེ་གཉིས་ཐོན་འབདཝ་ད་ལུ་ད་འདི་ཚུ་གི་ནང་ལུ་ཟད་སོང་འདི་ཚུ་ལགས། ད་སྨན་བཅོས་ཀྱི་ཐད་ཁར་འབད་རུང་གཟུགས་བྱད་ཀྱི་ཐད་ཁར་འབད་རུང་ཧེ་མ་ལས་གཞུང་ལུ་སྐུ་གཞོན་སྦོམ་མེདཔ་ས་ད་རུང་ར་ད་དགོཔ་ཁག་ཆེ་ཟེར་ནཱ་ལུ་ཏེ་རོགས་ལས་མི་འདི་ཚུ་འབག་འོང་ཅི། ད་མ་འདི་གིས་ཡང་གཞུང་གིས་ཡང་ལོག་སྟེ་ཏེ་ཆ་བཞག་དགོཔ་འབད་བ་ཅིན་སྟབས་མི་བདེ་ནི་བཟུམ་སྦེ་ལགས། ལགས། འདི་མ་པ་ད་འབྲུག་མི་ཡོངས་ཀྱིས་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་དང་པ་ཏེ་ད་འཕྲལ་འཕྲལ་སྐབས་གཞུང་གི་ཁ་ཐུག་ལས་འབད་དེ་ཡང་དེ་སྦེ་དྲི་བ་བཀོད་མི་བཏུབ། ཏེ་རང་རང་སོ་སོ་གི་མི་རེ་རེ་བཞིན་དུ་གི་ཁ་ཐུག་ལས་ཏེ་ཨ་ནི་སྦེ་ངོ་ཤེས་མི་ཚུ་གིས་ངོ་ཤེས་ཏེ་འདྲིཝ་མས། ངོ་མ་ཤེས་མི་ཚུ་གིས་ཏེ་ད་འཕྲལ་འཕྲལ་སྐབས་བརྒྱུད་འཕྲིན་རེ་བཏང་སྦེ་འདྲིཝ་མས། ཏེ་ཨ་ནི་སྦེ་ག་དེ་སྦེ་ལམ་ལུགས་འདི་ཚུ་གི་སྐོར་ལས་ལེ་ཤ་འདྲི་མི་ཐོན་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལམ་ལུགས་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་རོགས་དང་པ་ལུ་ཏེ་ད་ལཱ་གཡོག་ལྷན་ཁག་དང་ཕྱི་འབྲེལ་ལྷན་ཁག་འདི་ཚུ་དེ་ལས་ཕྱི་མི་ནང་བཅོས་ཀྱི་འདི་ཚུ་གིས་ག་ར་ཁོང་གིས་ད་ནཱ་འབག་འོང་ཆོགཔ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ད་རིས་ཁོང་མར་འཛུལ་སྒོ་ནང་ལས་ད་ཕུན་ཚོགས་གླིང་བཟུམ་ཅིག་འཛུལ་སྒོ་ནང་ལས་འཛུལཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དང་པ་ལུ་ར་ཏེ་ཁོང་ཕར་ལས་མ་འོངམ་ལས་ར་ཨ་ནི་ཀོ་བིཌ་19་བརྟག་དཔྱད་ཀྱི་ལག་ཁྱེར་འདི་སྟོན་དགོ་ཟེར་ཞུ་ནི་ང་བཅས་ལུ། ཏེ་ཁོང་ཨ་ནཱ་ལས་འཛུལ་ཞིནམ་ལས་ང་བཅས་ཀྱིས་ཏེ་ཕྲང་ཕྲང་ར་ཏེ་མར་ཨ་ནི་ད་གཟུགས་བྱད་ལྟེ་བ་ནང་ལུ་ད་གཟུགས་བྱད་ལྟེ་བ་ནང་ལུ་འདི་ད་ཁོང་ལཱ་འབད་མི་ཨིན་རུང་ཨིན། ཕྱི་ཁ་ལས་ད་ག་བཟུམ་མི་ག་བཟུམ་ཅིག་འོང་རུང་ཡང་ང་བཅས་ཀྱིས་ད་ལྟོ་ཚུན་ཚོད་ཏེ་ག་ར་གིས་མཁྱེན། ང་བཅས་ར་གི་ཏེ་གཟུགས་བྱད་ལྟེ་བ་ནང་ཉིནམ་21་འདི་ཏེ་སྡོད་ར་སྡོད་དགོ་ཟེར་ཞུ་ནི་ལགས། ཏེ་ཉིནམ་21་སྡོད་སྡོད་པའི་བར་ན་ལུ་ཏེ་ད་ང་བཅས་ཀྱིས་འདི་གི་ནང་འཁོད་ལུ་ཉིནམ་གཉིས་གསུམ་དེ་ཅིག་གི་བར་ན་ལུ་ཏེ་ཁོང་སྤྱིར་བཏང་གི་དུས་ཨ་རྟག་ར་ཧེ་མ་ཀོ་བིཌ་མེདཔ་ད་ར་གི་བརྟག་དཔྱད་འབད་ཐངས་བརྟག་དཔྱད་འབད་ནི་ཡོད་པས་ལགས། ཁོང་ལཱ་འབད་མི་འདི་ཚུ་ཏེ་དཔེ་འབད་བ་ཅིན་གློག་པ་བཏབ་ནི་ལོ་ཏེ་ཁྲག་འདི་ཚུ་བརྟག་དཔྱད་འབད་ནི་ཨ་ནི་ཚུ་འབད་ཚར་སྦེ་ཏེ་འདི་ཚུ་འབད་འོང་། ཏེ་མར་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་དེ་ལས་ཏེ་ད་ཨ་ནི་གཟུགས་བྱད་ལྟེ་བ་ནང་ལུ་ཉིནམ་21་འདི་ཏེ་ད་མར་ང་བཅས་ར་གི་ཏེ་ད་གཟུགས་བྱད་ལྟེ་བ་གི་ཟ་ཁང་འདི་ཚུ་གི་ད་འདི་གི་དགོངས་གཞི་ཅིག་མ་པ་ར་ད་ག་དེ་རེ་ཉིནམ་རེ་རེ་གི་ད་བཞེས་སྒོ་དང་ཏེ་མར་སྡོད་ནི་ཉལ་ནི་འདི་ཚུ་རྩིས་ཏེ་གིས་སྦེ་ག་ར་ སྒྲིག་སྟེ་གི་འབད་རུང་ད་ང་བཅས་ར་གི་གཞུང་གིས་སྦེ་ད་ལམ་ལུགས་ཅིག་བཟོ་སྟེ་ཡོད། ད་ཨ་ནི་འབདཝ་ད་ཉིནམ་རེ་རེ་བཞིན་དུ་གི་ཏེ་ད་འདི་གི་གླ་ཆ་འདི་ཏེ་ད་ཡང་ཅིན་གཞུང་གི་ལས་འགུལ་འབད་བ་ཅིན་གཞུང་གིས་སྤྲོད་ནི་དང་དེ་ལས་ད་གློག་མེ་ལས་འཛིན་གྱིས་འབད་བ་ཅིན་དཔེར་ན་དཔེ་འབད་བ་ཅིན་སྤུ་ན་གཙང་ཆུ་འདི་ཚུ་ཏེ་ད་ཕར་ཏང་སི་ཇི་ཧའི་ཌྲོ་པྲོ་ཇེཀཊ་ལོ་ཨ་ནི་ཚུ་འདུག་ལགས། ད་འདི་ཚུ་གི་ད་ཟུར་བཞག་ལྟེ་བ་ནང་ལུ་ཉིནམ་21སྡོདཔ་ད་ལུ་ཏེ་འདི་ཡང་ཏེ་ད་འདི་གི་ད་གོང་ཚད་འདི་ག་ར་ཁོང་ར་གིས་སྤྲོད་དགོ་ཟེར་ཞུ་ནི་ལགས། དེ་ལས་འདི་དང་འདྲཝ་སྦེ་ཉིནམ་21གི་ནང་འཁོད་ལུ་ང་བཅས་ཀྱིས་ཡོདཔ་ཅིག་བརྟག་དཔྱད་ཚར་གསུམ་དེ་ཅིག་འབད་ནི་ཡོད་ལགས། ཀོ་བིཌ་ཀྱི་བརྟག་དཔྱད། ཏེ་ཨ་ནི་དང་གཅིག་ཁར་དོ་རུང་བརྟག་དཔྱད་འབད་ནི་གི་འདི་གོང་ཚད་འདི་ཡང་ཏེ་ད་ལས་འགུལ་འདི་ཚུ་གིས་སྤྲོད་དགོཔ་སྦེ་ཨིན་ལགས། ཏེ་འདི་དང་འདྲཝ་སྦེ་ང་བཅས་ར་གི་མི་རེ་རེ་གཉིས་གཉིས་ཀྱིས་རང་རང་སོ་གི་ད་སྒོ་ལས་སྒོ་ལས་སྦེ་རེ་རེ་གཉིས་གཉིས་ཨ་ཙི་ཙི་ཏེ་གནང་བ་ཐོབ་འབད་བ་ཅིན་ཏེ་ད་རང་བཟུམ་ཅིག་གིས་སྦེ་ཏེ་མར་ལས་ལཱ་འབད་མི་ཚུ་འབག་འོང་སྟེ་འབད་རུང་ཏེ་འདི་གི་ད་ཕར་ཟ་ཁང་ནང་སྡོད་ནི་བཟའ་ནི་འཐུང་ནི་ཨ་ནི་ཚུ་ག་ར་རྩིས་རྐྱབ། དེ་ལས་ཀོ་བིཌ་ཀྱི་བརྟག་དཔྱད་འདི་ཚུ་ག་ར་ཏེ་མི་ངོམ་འདི་གིས་འབད་དགོཔ་སྦེ་ཨིན་ཟེར་ཞུ་ནི་ལགས། ད་འདི་ཡང་ད་ག་དེ་རེ་ད་ང་བཅས་ཀྱིས་ག་དེ་རེ་ཡོདཔ་སྨོ་ཟེར་བ་ཅིན་ཏེ་ད་ཟུར་བཞག་ལྟེ་བ་ནང་སྡོད་པའི་སྒང་འདི་ཡོདཔ་ཅིག་ད་ང་བཅས་ཀྱིས་ཡོདཔ་ཅིག་850དེ་ཅིག་དང་ཏེ་1200དེ་ཅིག་གི་བར་ན་ཏེ་ད་ཟ་ཁང་གི་སྦོམ་ཆུང་དང་འཁྲིལ་ཏེ་ཨ་ནི་སྦེ་ཡོད་ཟེར་ཞུ་ནི། དེ་ལས་ད་ག་དེམ་ཅིག་སྦེ་ཟུར་བཞག་ལྟེ་བ་ནང་ལས་མ་ཚངམ་ལས་ར་ཏེ་ཨ་ནི་བརྟག་དཔྱད་འབད་བའི་སྒང་འདི་ག་དེམ་ཅིག་སྦེ་ད་ནད་གཞི་ཀོ་བིཌ་19འདི་ཡོདཔ་སྦེ་ད་བཟུམ་འདྲཝ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ནདཔ་འདི་དུས་ཚོད་ལས་ཟ་ཁང་ནང་མ་བཞག་པར་འབད་ཞིནམ་ལས་ཁོ་ཕར་ཏེ་ད་ཀོ་བིཌ་ཀྱི་ནདཔ་བཞག་ས་གི་ས་གོ་ནང་བསྐྱལ་འོང་ཟེར་ན་སྨན་ཁང་ནང་ལུ་ལགས། ཏེ་ཨ་ནི་བསྐྱལཝ་ད་ལུ་ད་ང་བཅས་ཀྱི་ད་ལྟོ་གི་གཞུང་གིས་ད་མར་ཕབ་སྟེ་སྦེ་གོང་ཚད་མར་ཕབ་སྟེ་སྦེ་ཏེ་ག་དེ་རེ་ཉིནམ་རེ་རེ་གི་ཏེ་ད་ཕར་སྨན་ཁང་ནང་སྡོད་ནི་དེ་ལས་སྨན་བཅོས་འདི་ཚུ་རྩིས་རྐྱབ། དེ་ལས་བཟའ་འཐུང་འདི་ཚུ་རྩིས་རྐྱབ་སྦེ་ག་ར་གཅིག་ཁར་བསྡོམས་ཏེ་གི་སྦེ་ཉིནམ་རེ་རེ་གི་ཏི་རུ་3500རེ་དེ་རེ་རྩིས་རྐྱབ་ཨིན་ཟེར་ཞུ་ནི་ལགས། ཏེ་དེ་ལས་ད་ཧ་ལམ་ཅིག་ནདཔ་རེ་རེ་གི་ཡོདཔ་ཅིག་ཕར་སྨན་ཁང་ནང་ལུ་ཡོདཔ་ཅིག་ཉིནམ་10ལ་ལུ་ཅིག་གིས་ཉིནམ་ཁལ་ལྷགཔ་སྦེ་སྡོད་དོ་མས་ལགས། ཏེ་ཨ་ནི་དང་འཁྲིལ་ཏེ་ར་འདི་གོང་ཚད་འདི་དེ་སྦེ་ར་འགྱོ་འོང་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ཏེ་ད་སྨན་ཁང་ནང་སྡོད་སྡོད་པའི་བར་ན་ར་ནདཔ་འདི་ཨ་ཙི་ཙི་ནད་འདི་འཚུབ་དྲགས་འགྱོ་སྦེ་ཏེ་ད་གློ་བུར་གྱི་ད་ཨའི་སི་ཡུ་ནང་ལུ་ཏེ་དེ་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ཨའི་སི་ཡུ་ནང་ལུ་ཏེ་ཡོདཔ་ཅིག་ཉིནམ་རེ་རེ་གི་10000དེ་རེ་ང་བཅས་ཀྱིས་དེ་སྦེ་དེ་ཡང་གོང་མར་གནམ་མེད་ས་མེད་གཞུང་གིས་མར་ཕབ་སྟེ་ཨིན་ལགས། ཏེ་ཨ་ནི་འབདཝ་ད་ཨའི་སི་ཡུ་ནང་ལུ་བསྐྱལ་དགོ་པ་ཅིན་ཡོདཔ་ཅིག་10000ཉིནམ་རེ་རེ་གི་10000དེ་རེ་དེ་སྦེ་རྩིས་རྐྱབ་སྟེ་ཡོད་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། འདི་ཚུ་གནས་ཚུལ་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གི་སྦེ་ད་ང་བཅས་ར་འབྲུག་མི་ཡོངས་ཀྱིས་ཡང་ད་ལེགས་ཤོམ་སྦེ་ར་གསན་གསན་འོང་གཟིགས་གཟིགས་འོང་། དེ་ཚུ་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། ད་ཅི་ད་ང་ར་གི་རང་རྐྱང་གི་བསམ་འཆར་ཨིན། སྤྱིར་བཏང་མི་མང་གི་ལོ་རྒྱུས་སླབ་ས་དགོ་མས་ལགས། ད་ཌོག་ཊར་ཁ་ཐུག་ལས་མང་ཤོས་ཅིག་གི་དོགས་པ་འདི་ད་ནད་འདི་ད་ཀོ་བིཌ་ཀྱི་ཏེ་ནད་འདི་ཐོབ་སྟེ་གི་སྦེ་སྨན་བཅོས་འབད་དེ་གི་སྦེ་དྲག་སྟེ་གི་སྦེ་ཁྱིམ་ནང་བཏངམ་ད་རུང་ལོག་ཐོབ་ནི་གི་ཉེན་ཁ་འདི་ཡོདཔ་བཟུམ་སྦེ་ར་ཚོར་སྣང་བྱུངམ་མས། ད་གསོ་བའི་ཁ་ཐུག་ལས་འདི་མེདཔ་བཟུམ་སྦེ་གི་ཏེ་གནས་ཚུལ་ར་ཏེ་དེ་སྦེ་གསུངས་བཞུགསཔ་མས། འདི་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་ལགས། འདི་དྲི་བ་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ལ་ལུ་ཅིག་ད་རང་གི་བུ་དང་བུམོ་འདུག། ལ་ལུ་ཅིག་ཨ་ཞིམ་འདུག། ལ་ལུ་ཅིག་སྤུན་ཆ་ཨ་ནི་སྦེ་འབད་མི་ཚུ་ག་ར་ཏེ་ནད་གཞི་ཐོབ། ཡར་ལས་ང་བཅས་ཀྱིས་སྨན་བཅོས་འབད་དྲག་སྦེ་ལ་ལུ་ཅིག་ཁྱིམ་ནང་བཏངམ་ད་ལུ་ནདཔ་ཁོ་ར་གིས་འབད་རུང་ཡང་ཁྲིད་ཁྲིད་སྐབས་ལ་ལུ་ཅིག་ང་ཁྱིམ་ནང་འགྱོ་དགོ། ཨ་ནི་གཡང་ཟ་ཟུག་ཅིག་སྦེ་ཁྱིམ་ནང་འགྱོཝ་ད་ལུ་གཡང་ཟ་ཟུག་ཅིག་སྦེ། ཏེ་ཕར་གྱི་སྤུན་ཆ་འདི་ཚུ་ཕམ་འདི་ཚུ་གིས་འབད་རུང་ཡང་ཏེ་ད་རིས་ཁོ་བཏང་མི་སྨ་རེ་ཟེར་ང་བཅས་ཀྱིས་ད་ཨ་ནི་བཟུམ་འབདཝ་ད་ལུ་ཕར་ལས་གཡང་ཟ་ཟུག་ཅིག་སྦེ་ཨ་ཙི་ཙི་མང་སུ་ཅིག་དེ་སྦེ་ཐོན་ཡི་ཟེར་ཞུ་ནི་ལགས། དེ་ཡང་ཏེ་ད་རེས་ད་ཨ་ཙི་ཙི་མང་སུ་མང་སུ་འགྱོཝ་ད་འདི་ཨ་ཙི་དྲག་པས་ཟེར་ཞུ་ནི། ཨིན་ཏེ་འབད་ས་ཅིག་རུང་ཡང་འདི་དེ་བཟུམ་སྦེ་ཏེ་ཨ་ཙི་ཙི་དོགས་པ་རེ་ཐོན་ཏེ་ར་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་ད་ནདཔ་འདི་ཚུ་ད་ལྟོ་ཚུན་ཚོད་དྲག་སྟེ་འགྱོ་མི་འདི་ཚུ་ད་འདི་གི་ནང་ལས་ཡང་ཕར་ཕྱི་ཁ་ལས་འོང་མི་གི་ང་བཅས་ར་གི་ལ་ལུ་ཅིག་དོ་རུང་གནམ་མེད་ས་མེད་གཞོནམ་ཙང་ཙ་ར་ཡོད་ཟེར་ཞུ་ནི་ལགས། ལོ་ཁལ་ལྷགཔ་30ཨ་ནི་འབད་མི་ཚུ་ཙང་ཙ་ར་ཡོད་ཟེར་ཞུ་ནི་ལགས། ཏེ་ཁོང་མང་ཤོས་ར་དྲག་སྟེ་སྦེ་ཕར་གྲོང་ཁྱེར་ནང་ལུ་རང་གི་གཡུས་ཁ་ལས་ཕར་རང་གི་ཁྲོམ་ནང་ལས་ཕར་འགྱོཝ་ད་ལུ་ཏེ་ད་ཁོང་དེ་སྦེ་སྡོད་པ་མི་བཏུབ་པས་ཟེར་ཞུ་ནི་ལགས། ཏེ་ལ་ལུ་ཅིག་རོགས་ད་སྦྱོང་བརྡར་རེ་ཡོད་པ་ཅིན་སྦྱོང་བརྡར་རེ་ནང་འཛུལ་དགོ་པས། ལཱ་གཡོག་རེ་ཡོད་པ་ཅིན་ལཱ་གཡོག་ནང་འཛུལ་དགོ་པས། ཏེ་དེ་ལས་ད་ལ་ལུ་ཅིག་ད་སྦྱོང་བརྡར་ཏེ་ད་དེ་བཟུམ་བདེ་སྲུངཔ་ནང་འགྱོ་མི་ཡང་རྒྱགས་ཚད་ཐོན་ཡི་ཟེར་ཞུ་ནི་ལགས། ལེ་ཤ་རོགས་ད་བདེ་སྲུངཔ་གི་ནང་ལུ་སྦྱོང་བརྡར་རེ་མཇུག་བསྡུ་སྦེ་ལོག་སྟེ་འོང་ཡི་ཟེར་ཞུ་ནི། ད་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱིས་དེ་སྦེ་བཏང་སྟེ་ཁོང་གིས་ཡང་ཕར་ལས་ཕར་ཏེ་ད་ང་བཅས་ཀྱི་བསླབ་བྱ་འདི་ཚུ་ཡང་ལེགས་ཤོམ་སྦེ་ཉན་སྦེ་ང་བཅས་ཀྱིས་ད་ལྟོ་ཚུན་ཚོད་བརྟག་དཔྱད་འབདཝ་ད་ལུ་འདི་ད་ང་བཅས་ནཱ་ལས་བཏང་ཞིནམ་ལས་ར་ཕར་ཁོང་ཕར་ར་གཡུས་ཁར་འགྱོ། གཡུས་ཁར་སྡོད། ཁྱིམ་ནང་སྡོད། ཁྱིམ་གཅིག་དང་བཟའ་ཚང་ནང་སྡོད་སྦེ་ཨ་ནི་སྦེ་སྡོད་སྡོད་པའི་བར་ན་ལུ་ར་ཏེ་ད་བཟའ་ཚང་ལུ་ཡང་ཅིན་ནད་གཞི་བཀལ་དཔ་འདྲཝ་ཡང་ཅིན་གཞན་མི་ཆ་རོགས་ཚུ་ལུ་བཀལ་དཔ་འདྲཝ་དེ་མི་ད་ལྟོ་ཚར་གཅིག་ཡང་མ་ཐོན་ཟེར་ཞུ་ནི་ལགས། དེ་བཟུམ་མའི་ཐོན་ཐོནམ་གྱི་ད་ལྟོ་ཅིག་ཡང་མེད་ཟེར་ཞུ་ནི། དེ་ལས་ཏེ་དེ་ལས་ད་ཁོང་ནཱ་ལས་དྲག་སྟེ་འགྱོཝ་ད་ལུ་ང་བཅས་ཀྱིས་བརྟག་དཔྱད་ག་ཅི་འབདཝ་སྨོ་ཟེར་བ་ཅིན་ཕར་སྨན་ཁང་ནང་ལུ་ཡང་ཚར་ལེ་ཤ་བརྟག་དཔྱད་འབད་དེ་ཁོང་ཕར་ལས་ ཡོདཔ་ཅིག་ནད་འབུབ་འདི་མེདཔ་སྦེ་བདའ་བཟུང་ཞིནམ་ལས་རྐྱངམ་ཅིག་བཏང་འོང་། དེ་ལས་ང་བཅས་ཀྱིས་ཕར་ལས་སྨན་ཁང་ནང་ལས་བཏང་ཞིནམ་ལས་ཡང་ཡོདཔ་ཅིག་ཟ་ཁང་ནང་ལུ་ང་བཅས་ཀྱིས་བདུན་ཕྲག་གཉིས་དེ་ཅིག་དེ་སྦེ་ར་བཞག་ནི་ཡོད་ཟེར་ཞུ་ནི་ལགས། ཨ་ནི་ག་འདི་ག་བཏངམ་ད་ལུ་ཡང་དོ་རུང་མཇུག་བསྡུཝ་ད་ལུ་ཚར་གཅིག་ལཱསཊ་ནང་ད་མ་མཇུག་བསྡུ་ཁམས་ལྷོདཔ་ད་ལུ་ཏེ་ད་དོ་རུང་ཚར་གཅིག་བརྟག་དཔྱད་འབད། ད་PCRགྱི་བརྟག་དཔྱད་འདི་གིས་ཁོ་ད་ལྟོ་ནད་འབུབ་འདི་མེད་ཟེར་མི་བརྟག་དཔྱད་འབད་ནེ་གེ་ཊིབ་ཐོན་དགོ་ཟེར་ཞུ་ནི་ལགས། ཨ་ནི་ནད་འབུབ་མེདཔ་སྦེ། དེ་ལས་དོ་རུང་བརྟག་དཔྱད་སོ་སོ་འདི་ག་ཅི་འབདཝ་སྨོ་ཟེར་བ་ཅིན་ང་བཅས་ཀྱིས་ཁྲག་བརྟག་དཔྱད་འབད་དེ་ཁོ་ལུ་ཨེན་ཊི་བོ་ཌི་ཟེར་མི་འདི་ཨེན་ཊི་བོ་ཌི་འདི་གིས་ཡོདཔ་འདྲཝ་ཅིག་འབད་བ་ཅིན་ཁོ་ནད་འབུབ་འདི་ལས་དྲག་སྟེ་གིས་སྦེ་ཏེ་ཤུལ་མ་ཡང་དོ་རུང་ད་ནད་འབུབ་འདི་ལས་ཨ་ཙི་ཙི་ཉེན་ཁ་མེདཔ་ཙམ་ཅིག་སྦེ་གི་འདི་རྟགས་མཚན་ཨིན་ཟེར་ཞུ་ནི། ཏེ་ང་བཅས་ཀྱིས་ཨེན་ཊི་བོ་ཌི་འདི་ཚུ་བརྟག་དཔྱད་འབདཝ་ད་ལུ་ཡོདཔ་ཅིག་ཧ་ལམ་བརྒྱ་ཆ་95དེ་ཅིག་གིས་ར་99ལྷག་ཙམ་ཅིག་གིས་ར་ཡོདཔ་ཅིག་ཨེན་ཊི་བོ་ཌི་འདི་ག་ར་ནང་ཡོད་ཟེར་ཞུ་ནི། ཏེ་ཨ་ནི་གིས་ང་བཅས་ཨ་ཙི་ཙི་བློ་བདེ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་ལས་འདི་མེན་པར་རུང་ཞིབ་འཚོལ་པ་ཚུ་གིས་ད་བཀོད་དེ་འབད་རུང་ཡང་ཡོདཔ་ཅིག་ཧ་ལམ་ཁོང་ནད་གཞི་ཐོབ་མི་འདི་ཚུ་ཏེ་བདེ་ཏོག་ཏོ་སྦེ་གནམ་མེད་ས་མེད་ནད་གཞི་ལཱ་ཁག་སྦེ་ག་ནི་ཡང་མེད་པར་དེ་སྦེ་ཨ་ཙི་ཙི་གཞོནམ་སྦེ་གཟུགས་སྒྲིང་སྒྲིང་སྦེ་སྡོད་མི་ཚུ་ནང་འབད་བ་ཅིན་ཡོདཔ་ཅིག་ནད་གཞི་འདི་བདའ་ཟུན་ཏེ་ཞག་21གི་ནང་འཁོད་ཏེ་ཨ་ནི་རྒས་ཞིནམ་ལས་འདི་གནམ་མེད་ས་མེད་ཀྱི་ཉེན་ཁ་མེདཔ་ཅིག་སྦེ་ར་དེ་སྦེ་ར་འདུག་ཟེར་ཞུ་ནི། ཏེ་ཨ་ནི་འབདཝ་ད་ཏེ་ད་ལྟོ་ཚུན་ཚོད་བར་ན་ཡང་ང་བཅས་ར་གི་ནཱ་ལས་ཕར་དྲག་སྟེ་འགྱོ་མི་ཚུ་ཡང་ཏེ་ད་གནམ་མེད་ས་མེད་དེ་སྦེ་དཀའ་ངལ་ག་ནི་ཡང་མ་ཐོན། ཏེ་ཕར་ནད་གཞི་ནད་འབུབ་ཕར་སྤེལ་སྤེལ་གྱི་དེ་སྦེ་ཡང་ང་བཅས་ཀྱིས་དེ་སྦེ་བརྟག་དཔྱད་འདི་ལེ་ཤ་འབད་ཡི་ལགས། ཨ་ནི་འབདཝ་ད་དེ་བཟུམ་ཅིག་ཡང་མ་ཐོན། ཏེ་ཨ་ནི་འབདཝ་ད་གནམ་མེད་ས་མེད་ཏེ་ཉེན་ཁ་འདི་མེད་ཟེར་ཞུ་ནི། ག་དེམ་ཅིག་སྦེ་ཏེ་ད་ནད་འབུབ་འདི་གནམ་མེད་ས་མེད་ང་བཅས་ར་ནཱ་ཡ་གཡུས་ཁ་ལས་ཕར་ནཱ་ལས་ཕར་ཡ་ད་ང་བཅས་ར་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འཕྲལ་འཕྲལ་སྐབས་རེ་རེ་གཉིས་གཉིས་ད་ལོག་སྟེ་ཐོབ་ནི་གི་ཉེན་ཁ་འདི་ཡོད། ཨིན་དེ་སྦེ་ཟེར་ཅི་རུང་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་གནམ་མེད་ས་མེད་ཉེན་ཁ་མེད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཏེ་འདི་ཚུ་ཏེ་ང་བཅས་ར་གི་ཏེ་འབྲུག་མི་ཡོངས་ཀྱིས་ཏེ་འདི་ཚུ་ཏེ་ཐུགས་ཁར་ལེགས་ཤོམ་སྦེ་བསྣམ་དགོ་ནི་མས། དེ་གི་ནང་ལས་ཏེ་ཅིག་ཏེ་ང་བཅས་ར་ནད་འདི་ཐོབ་སྟེ་གིས་སྦེ་དཔེ་ཅིག་སྦེ་ཏེ་དྲག་སྟེ་འགྱོ་མི་ཚུ་གིས་ཡང་ཏེ་མ་པ་ཏེ་ལོག་ཐོབ་ནི་གི་ཉེན་ཁ་འདི་ཆུང་སུ་ར་ཨིན་མས། ཨིན་དེ་ར་འབད་རུང་རང་གིས་རང་ར་ཏེ་བདག་འཛིན་འཐབ་སྟེ་གིས་སྦེ་ཉེན་སྲུང་འབད་བ་ཅིན་འདི་གིས་ཡང་ཏེ་མི་སྡེ་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཞུ་ནི་ལགས། ད་ཅི་ལགས་ད་མང་ཤོས་ཅིག་གི་ལོ་རྒྱུས་འདི་ར་ལགས། ད་ང་བཅས་ཀྱི་ད་ནད་འདི་ཐོན་ས་གི་ཏེ་ཉེན་ཁ་ཅན་གྱི་ཏེ་ས་ཁོངས་ཚུ་ནང་ལས་སྦེ་ཏེ་ཉེན་ཁ་ཆུང་ས་གི་ས་ཁོངས་ནང་འགྱོ་ནི་གི་ནང་ལུ་ཏེ་སྒྲིག་གཞི་འདི་ཚུ་ཏེ་སྦེ་ད་ལམ་སྟོན་འདི་ཚུ་ཏེ་ལེ་ཤ་ཅིག་ར་ཡོད་པའི་གི་ལོ་རྒྱུས་འབདཝ་ད་ལུ་མི་ལ་ལུ་ཅིག་མགུ་འཐོམ་དོ་བཟུམ་སྦེ་གི་ཚོར་སྣང་ཅིག་འབདཝ་ད་ཨ་ནི་སྒྲིག་གཞི་ཅིག་འདུག་དུམ་གྲ་ཅིག་ཧིང་སངས་ས་ཅིག་སྦེ་ལགས། ལགས་སོ་ལགས། ད་འདི་སྒྲིག་གཞི་འདི་ང་བཅས་ཡར་ཏེ་ད་ས་ཕྱོགས་ནུབ་ཁ་ཐུག་ལས་སྡོད་མི་ཡོདཔ་ཅིག་བུམ་ཐང་ལས་ཕར་སྡོད་མི་ཀྲོང་གསར་ལས་ཕར་སྡོད་མི་ཐིམ་ཕུ་ལས་སྡོད་མི་ཚུ་གིས་གནམ་མེད་ས་མེད་ལ་ལུ་ཅིག་གིས་ཧ་ཡང་མ་གོ་འོང་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་རང་འདི་ནང་ལུ་སྒྲིག་གཞི་འདི་ལག་ལེན་འཐབ་མ་འོང་ནི་འདི་གིས་ཧ་ལམ་ཅིག་ཧ་ཡང་མི་གོ་བས། ཏེ་ད་དཔེ་འབད་བ་ཅིན་ད་ས་གནས་མ་ད་ང་གིས་ཨ་ནཱ་ཏེ་ས་ཁྲ་ཅིག་འདི་ཨ་ཙི་ཙི་ཆུང་ཀུ་ཅིག་སྟོན་གེ་ཟེར་ཞུ་ནི། ཧ་གོ་ནི་གི་དོན་ལས་ལགས། ཏེ་ཨ་ནི་ད་ང་བཅས་ཀྱིས་ད་ལྟོ་ད་ཨ་ནི་འབྲུག་རྒྱལ་ཁབ་ཀྱི་ད་ས་ཁྲ་དེ་སྦེ་སྟོན་བཞག་མི་འདི་ཡོདཔ་ཅིག་ད་ང་བཅས་ར་གི་རྒྱ་གར་དང་འབྲུག་གི་ས་མཚམས་འདི་ཨ་ནཱ་འོག་ལས་ཕར་འབདཝ་ད་ལུ་ཡོདཔ་ཅིག་ང་བཅས་ཀྱིས་ད་ཨ་ནཱ་ཡར་ལྟག་ལས་ཕར་དམརཔོ་ཅིག་བཀལ་ཏེ་ཡོད་ལགས། ཨ་ནི་དམརཔོ་འདི་གི་འོག་ལས་མར་ཚུད་མི་གི་ས་གོ་འདི་ཚུ་ནང་ལས་ཁ་ཡར་ལྟ་ཏེ་ཡར་ཐིམ་ཕུ་འདྲཝ་སྤུ་ན་ཁ་འདྲཝ་སྤ་རོ་འདྲཝ་འོང་དགོ་པ་ཅིན་འབྱོན་དགོ་པ་ཅིན་ཏེ་མར་ཉིནམ་བདུན་གྱི་ཟུར་བཞག་ནང་བཞུགས་ཏེ་གིས་སྦེ་དེ་ལས་བརྟག་དཔྱད་འབད་དེ་ཉིནམ་བརྒྱད་ནང་ལུ་ཉིནམ་བརྒྱད་པ་འདི་ནང་ལུ་བརྟག་དཔྱད་འབད་སྦེ་རྐྱངམ་ཅིག་ཡར་ལྟ་འབྱོན་ཆོག་ཟེར་ཞུ་ནི། ད་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་ད་ཨ་ནི་སྒྲིག་གཞི་འདི་ད་ཧ་ལམ་ཡོདཔ་ཅིག་དང་ཞག་ཡོདཔ་ཅིག་ད་ང་བཅས་ར་གི་བརྒྱུད་འཕྲིན་ད་བརྟག་ཨ་ནི་བཀག་ཐབས་འབད་བཏང་ཞིནམ་ལས་ར་ང་བཅས་ཀྱིས་དེ་སྦེ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་འབད་ཞིནམ་ལས་ད་ང་བཅས་ཀྱི་འདི་ལམ་ལུགས་འདི་ག་དེ་སྦེ་སྨོ་ཟེར་བ་ཅིན་ད་ད་ཅི་ཞུ་དོ་བཟུམ་སྦེ་ཉིནམ་བདུན་འདི་ཁོང་མར་ཏེ་ད་མར་ཟུར་བཞག་ནང་བཞག། ཏེ་ཟུར་བཞག་ནང་ལས་ཉིནམ་བརྒྱད་འདི་ནང་ལུ་བརྟག་དཔྱད་འབད་འབདཝ་ད་རྐྱངམ་ཅིག་ཡར་ལྟ་འོང་ཆོག་ཟེར་ཞུ་ནི། ད་འདི་ཡང་ང་བཅས་ཀྱིས་ག་ཅི་སྦེ་བཟོཝ་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ད་ད་རེས་ཀྱི་གནས་སྟངས་བཟུམ་ཅིག་འབད་རུང་དེ་སྦེ་ར་ཨིན་ལགས། ང་བཅས་ཧེ་མ་འབད་བ་ཅིན་ད་ཧེ་མ་འགོ་བཙུགསཔ་ད་ལུ་ནདཔ་མང་ཤོས་ཅིག་ར་ང་བཅས་ཕར་ཕྱི་ཁ་ལས་འོང་མི་ད་སྤ་རོ་གི་གནམ་གྲུ་ཐང་ནང་ལས་བདའ་ཟུན་མི་ཨ་ནི་བཟུམ་ཙང་ཙ་ར་ཨིན་ཟེར་ཞུ་ནི། ད་ད་རེས་འདྲཝ་ཅིག་འབད་བ་ཅིན་ད་ལྟོ་གི་གནས་ཚུལ་བཟུམ་ཅིག་འབད་བ་ཅིན་ད་ནདཔ་འདི་ཚུ་མང་ཤོས་ཅིག་ར་མར་ད་ང་བཅས་ར་གི་ས་མཚམས་ཁ་ཐུག་ལས་ཏེ་ཡར་ལྟ་ལཱ་འབད་བར་འོང་མི་ལོ། ཏེ་ཨ་ནི་བཟུམ་རེ་རེ་གཉིས་གཉིས་ཐོནམ་མས། ཏེ་ཨ་ནི་ཚུ་ཨ་ཙི་ཙི་ཉིནམ་རེ་ཆད་མེད་པར་རེ་རེ་གཉིས་གཉིས་ཐོན་ཡི་ར་སྡོདཔ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་གཞུང་གི་ཁ་ཐུག་ལས་འབད་བ་ཅིན་ད་ལྟོ་ས་མཚམས་ལས་ད་མར་ཉེན་ཁ་འདི་ད་མར་གནམ་མེད་ས་མེད་ཉེན་ཁ་འདི་མར་ར་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་མར་འདི་ང་བཅས་ར་གིས་ལྟ་བུ་ར་ད་གནས་ཚུལ་གཟིགས་མི་ཡོད་པ་ཅིན་ད་གནས་ཚུལ་ནང་ལས་ཕར་ཐོན་དོ། རྒྱང་བསྒྲགས་ཊི་ཝི་ནང་ལས་ཕར་ག་དེམ་ཅིག་ཡང་ཐོནམ་མས་ལགས། མར་ཉིནམ་རེ་ཆད་མེད་པར་གནམ་མེད་ས་མེད་ཏེ་ཡར་ལྟ་ཡར་ཏེ་ནད་འབུབ་ཐོབ་མི་གནམ་མེད་ས་མེད་ཡར་སེང་ཡི་ར་འགྱོཝ་མས། ཏེ་དེ་གིས་ཅིག་ཏེ་ཉེན་ཁ་ཡོད་ཟེར་ཞུ་ནི་ལགས། ད་ཉེན་ཁ་དོ་རུང་སོ་སོ་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གིས་མར་ས་མཚམས་བདའ་སྟེ་ཏེ་ད་ལྟོ་ཡང་ཏེ་ར་ཨ་ཙི་ཙི་མར་ལས་ཕར་མི་འདི་ཚུ་གིས་ད་ལཱ་འབད་བཏུབ་མ་འབད་མ་བཏུབ་ཏེ་དེ་སྦེ་ར་ཏེ་འཕྲོ་མཐུད་དེ་ར་འབད་དེ་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་འཕྲལ་འཕྲལ་སྐབས་གནས་ཚུལ་ནང་ཐོནམ་མས་ལགས། གནས་ཚུལ་ནང་ལུ་ཏེ་ད་ཨ་ནི་ཏང་ཁུ་ཨ་ནི་འབད་ནི་ལག་ལེན་འཐབ་སྟེ་བདའ་ཟུན་ཏེ་གིས་སྦེ་ཏེ་ད་ ཁྲིམས་ཨ་ནེམ་ཅིག་ཕོག་ནུག་ལོ་ཟེར་མི་འདི་ད་ཟླཝ་རེ་རེ་ནང་གཉིས་གཉིས་གསུམ་གསུམ་ཐོནམ་ད་ལུ་གནམ་མེད་ས་མེད་ཉུང་དྲགས་ཨིན་ཟེར་ཞུ་ནི་ལགས། ང་བཅས་ཀྱིས་གོ་ང་བཅས་ཀྱི་ད་མི་སེར་འདི་ཚུ་གིས་ཤེས་འབད་མི་ཚུ་འདི། འདི་མེན་པར་འབད་ཞིནམ་ལས་ཉིནམ་རེ་ཅིག་མེན་པར་མར་ལས་ཕར་ཆུང་ཀུ་ཆུང་ཀུ་རེ་དེ་སྦེ་ཨ་རྟག་ར་ཐོན་སྡོད་མི་གི། ཏེ་ང་བཅས་ཀྱིས་ཨ་ནི་ད་ད་ཅི་ཞུ་མི་འདི་གིས་ཨ་ནི་ས་གོ་འདི་ནང་ལས་ད་མར་འོག་ལས་ཕར་རྒྱ་དང་འབྲུག་གི་ས་མཚམས་ནང་ལས་ཨ་མི་ནང་ལས་ཕར་གནམ་མེད་ས་མེད་ས་ཁོངས་བརྟག་དཔྱད་འདི་ཚུ་བརྩིས་ཏེ་གི་སྦེ་ཏེ་ང་བཅས་ཀྱིས་སྲུང་སྐྱོབ་གནམ་མེད་ས་མེད་བཙུགས་ཏེ་ཡོད་ཟེར་ལགས། གཞུང་གིས་གནམ་མེད་ས་མེད་བཙུགས་ཏེ་ཡོད་ལགས། ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་ཡང་ཚར་ག་དེམ་ཅིག་མར་བྱོན་ཡི་ལགས། མར་བྱོན་མི་སེར་འདི་ཚུ་ལུ་གོ་བ་སྤྲོད། ཏེ་དེ་ལས་ས་ཉེན་ཁ་ག་ཏེ་ཡོད་ག་ཁོ་ར་ཞབས་ཀྱིས་བཅགས་ཏེ་ར་མར་བྱོན་ཏེ་ར་མི་སེར་འདི་ཚུ་ལུ་ད་ཨ་ཙི་ཙི་གསོལཝ་བཏབ་དོ་བཟུམ་ཅིག་ར་མི་དབང་མངའ་བདག་རིན་པོ་ཆེ་གིས་གསོལཝ་བཏབ་དོ་བཟུམ་ཅིག་ར་མཛད་ཡི་ཟེར་ཞུ་ནི་ལགས། མི་སེར་འདི་ཚུ་གིས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ད་ལྟོ་ཉེན་ཁ་སྦོམ་ཤོས་འདི་ཨ་ནི་ལགས། ད་ཨ་ནི་གཟུགས་བྱད་ལྟེ་བ་ནང་སྡོད་དགོ་མི་འདི་ཡང་ཉེན་ཁ་མར་འབད་ནི་འདི་གིས་ཨིན། ཏེ་ཨ་ནི་ད་ཡར་ལས་ཕར་གྱི་ཨ་ནི་རྨགཔ་འདི་གཟུགས་བྱད་ལྟེ་བ་ནང་བཞག་མ་དགོཔ་འདྲཝ་ཅིག་འབད་དགོ་པ་ཅིན་ཨ་མར་ལས་ཕར་ང་བཅས་མིག་ཏོ་བཙུམ་སྟེ་བློ་བདེ་པག་པ་སྦེ་ད་ཨ་མི་ནང་ལས་འདི་མི་སེར་འདི་ཚུ་གིས་འདི་བཟུམ་འདི་མི་མཛད་ནི་འོང་ཟེར། ལགས། ཏེ་ད་ཉལ་རུང་ཡང་གཉིད་སྐྱིད་ཏོང་ཏོ་སྦེ་ཉལ། ཏེ་ད་བློ་བདེ་པག་པ་སྦེ་ཨ་མི་ནང་ལུ་བློ་བདེ་པག་པ་སྦེ་ཐེ་ཚོམ་ག་ནི་ཡང་མེད་པར་ང་བཅས་འབྲུག་གི་མི་སེར་འདི་ཚུ་གིས་ཨ་མར་ས་མཚམས་ནང་ལས་ཕར་འདི་བཟུམ་གྱི་ལཱ་འདི་ད་ལྟོ་ཚུན་ཚོད་གོ་བ་སྤྲོད་དེ་ར་ཡོད། ད་མི་འབད་ནི་འོང་། ད་མི་འབད་ནི་མས། ཏེ་ཨ་ནི་སྦེ་ཐད་ཐད་རི་བ་རི་འགྱོ་ད་འབདན་ཏེ་ཨ་ནི་རྨགཔ་འདི་ཏེ་སྟོན་ཚུགས་ནི་མས་ཟེར་ཞུ་ནི་ལགས། ཏེ་འདི་མེན་པ་ཅིན་ཏེ་ད་མི་སེར་ལུ་ཡང་གནམ་མེད་ས་མེད་ང་བཅས་ར་ཧ་གོ་ལགས། འདི་གནམ་མེད་ས་མེད་སྟབས་བདེ་མ་བདེཝ་ལེ་ཤ་ཡོད། གཞུང་ལུ་ཡང་སྐུ་གྱོང་ལེ་ཤ་ཅིག་ར་ཕོག་དོ་ཟེར་ཞུ་ནི། ལགས། ད་ཨ་ནི་འབདཝ་ད་ང་བཅས་མི་སེར་འདི་ཚུ་གིས་ག་ར་ཐུགས་ཚ་གྱང་འབག་སྟེ་གི་སྦེ་ཏེ་མར་ལས་ཕར་ཨ་ཙི་ཙི་ཏེ་ད་ལཱ་ཕྱག་ལཱ་འདྲཝ་མ་འདྲཝ་མཛད་ནི་འདི་ཚུ་ཨ་ཙི་ཙི་ཏེ་ད་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཨ་ནི་ད་ཨ་ནི་ཏེ་ལའིན་རྨགཔ་འདི་ཏེ་ལགས། ཐོན་སྦེ་ཏེ་མར་ལས་གཟུགས་བྱད་ནང་བཞག་མ་དགོཔ་ཅིག་སྦེ་ང་བཅས་ཀྱིས་ཏེ་དེ་སྦེ་མཛད་ཚུགས་ནི་གི་རེ་བ་སྦོམ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་སྤྱིར་བཏང་ད་ང་བཅས་ཀྱི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་དེ་སྦེ་མཇལཝ་ད་ལུ་ད་ལ་ལུ་ཅིག་གིས་ཏེ་བསམ་འཆར་དང་ཐུགས་འཆར་འདི་ཚུ་ལགས། ད་དེ་འདྲ་ཅིག་གིས་གཟུགས་བྱད་ནང་ལུ་སྡོད་ནི་གི་སྲོལ་འདི་ཏེ་མེདཔ་སྦེ་བཟོ་ད་རུང་བཏུབ་པས་ཟེརཝ་ད་ལུ་ཏེ་ད་ལྟོ་ཌོག་ཊར་གིས་མི་མང་ལུ་ཞུ་དོ་བཟུམ་སྦེ་ར་ཨིན་ལགས། དང་པ་འདི་ས་མཚམས་ཏེ་ག་ར་ང་བཅས་ཀྱི་མཐུད་འབྲེལ་ཡོདཔ་ལས་བརྟེན་ཏེ་སྦེ་ཉེན་ཁ་ག་དེ་སྦེ་ཨིན་ན་ག་ར་གིས་མཁྱེན་ཟེར། དེ་གི་ནང་ལས་ང་བཅས་ར་གི་ཏེ་སྤྱི་གཙུག་གི་ཉི་ཟླ་ཏེ་མ་འོངས་མངོན་མཛད་ཅན་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་དེ་ནང་ལུ་ཏེ་ཞབས་ཀྱིས་བཅགས་སྤྱན་གྱིས་གཟིགས་ཏེ་གི་སྦེ་ཕྱག་ལཱ་ག་དེ་སྦེ་གནང་དོ་ག་དེ་ཚུ་ཐུགས་ཁར་བསྣམས་ཏེ་གི་སྦེ་དེ་ཚུ་འདི་ཏེ་སྒྲིག་གཞི་དང་འཁྲིལ་ཏེ་གི་སྦེ་ངོས་ལེན་མཛད་གནང་ནི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཅིག་ད་ལྟོ་དྲུང་འཚོ་མི་མང་ལུ་ཞུ་དོ་བཟུམ་སྦེ་ར་ཏེ་དེ་བཟུམ་མའི་གི་ཏེ་གནས་སྟངས་དེ་ལེགས་ཤོམ་འགྱོ་དགོ་པ་ཅིན་ང་བཅས་འབྲུག་མི་ཚུ་ལུ་རག་ལས་པས་ཞུ་ནི་ལགས། ལགས་ལགས། ད་དུས་ཚོད་གནམ་མེད་ས་མེད་པའི་ཅིག་ལགས། ད་གནམ་དགུན་ཐོན་ནི་གི་སྦེ་འབདཝ་ད་ད་ཚད་རིམས་ཀྱི་ནད་གདོན་འདི་ལྟ་བུ་ན་བུ་ད་ལོ་ལྟར་བཞིན་དུ་གི་ནད་བཟུམ་སྦེ་ར་ད་འབྱུང་ཚུགས་ནི་གི་ཉེན་ཁ་ཡོད། དེ་གི་ནང་ལས་ད་གནམ་དགུན་ཟེར་བའི་སྒང་ལས་མང་ཤོས་ངལ་གསོ་ཅིག་མང་སུ་ཅིག་སྦེ་འབདཝ་ད་ལུ་དེ་ནང་ལུ་ཡང་ཏེ་མི་འཛོམས་འཛོམས་རུབ་རུབ་དང་དཔུང་འཛོམས་འབད་ནི་ཏེ་ལོ་མཆོད་ལོ་ཏེ་ལོ་ཟླ་རིམ་གྲོ་ལོ་ཟེར་བའི་གི་གནས་སྟངས་ཡང་ལེ་ཤ་ཅིག་ར་ཨ་ནི་མདོར་བསྡུས་ཅིག་སྦེ་ལགས། ད་ནཱ་གི་ཁ་ཐུག་ལུ་གསོ་བའི་ཁ་ཐུག་ལས་ལགས། ལགས་ལགས། ད་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་ད་མི་འཛོམས་འཛོམས་རུབ་རུབ་མི་དཔུང་འཛོམས་འབད་ས་འདི་ད་ནད་འབུབ་འདི་ཁོ་གནམ་མེད་ས་མེད་དགའ་ཟེར་ཞུ་ནི་ལགས། མི་དཔུང་འཛོམས་མཐོང་པ་ཅིན་ཁོ་དགའ། ཏེ་མི་ཅིག་ལུ་ནད་འབུབ་འདི་གཅིག་ནང་ལས་གཅིག་ནང་འབོ་ནི་འདི་ཡང་གནམ་མེད་ས་མེད་འཇམ་ཟེར་ཞུ་ནི། ད་དཔུང་འཛོམས་འབད་མི་གི་དོན་དག་འདི་ད་མ་པ་ང་བཅས་ར་ཏེ་ད་ཆོས་ལྡན་ཅན་གྱི་རྒྱལ་ཁབ་འབད་ནི་འདི་གིས་ཏེ་ད་དཔུང་འཛོམས་འབད་ནི་གི་དོན་དག་འདི་ཕར་ཕྱི་རྒྱལ་ཁབ་དང་ང་བཅས་ར་ནང་མི་འདྲ་ཟེར་ཞུ་ནི། ཕྱི་རྒྱལ་ཁབ་འབད་བ་ཅིན་གཞུང་དང་མི་སེར་མ་འགྲིག་པར་འཐབ་ད་གནམ་མེད་ས་མེད་མི་སེར་གྱིས་ཁྲོམ་ཁ་ལས་མར་ཐོན་སྐད་རྐྱབ་ཨ་ནི་གི་དཔུང་འཛོམས་ཅིག། ཏེ་ད་སྲིད་ཚོགས་དང་སྲིད་ཚོགས་མ་འགྲིག་པར་གནམ་མེད་ས་མེད་དེ་སྦེ་དཔུང་འཛོམས་འབད་མི་འདུག་ཟེར་ཞུ་ནི། ང་བཅས་ར་ནང་འབད་བ་ཅིན་ཏེ་དགའ་བའི་དགའ་སྤྲོ་གི་དཔུང་འཛོམས། ཏེ་ད་གནམ་མེད་ས་མེད་ཏེ་ད་ཨ་ནི་བཟུམ་ད་གཅིག་གིས་གཅིག་ལུ་བརྩེ་བ་ཡོད་པའི་གི་དཔུང་འཛོམས་མས་པ་ལགས་ང་བཅས་ནང་། ལགས་སོ། ཨིན་དེ་འབད་ས་ཅིག་རུང་ད་དཔུང་འཛོམས་འདི་གིས་སྦེ་ཏེ་ད་ནད་འབུབ་འདི་གནམ་མེད་ས་མེད་དར་ཁྱབ་འགྱོ་ནི་ཉེན་ཁ་ཡོད། དེ་གི་ནང་དེ་ཉིད་ལས་ཡང་ཏེ་ད་ང་བཅས་ར་གི་གནམ་དགུན་འདི་མར་ཏེ་ལྷོ་མཚམས་ཁ་ཐུག་ལས་འབད་བ་ཅིན་ང་བཅས་ཀྱིས་ཚལ་ལུ་ཚོང་རྐྱབ་ནི་ལོ། དེ་ལས་ས་ག་འདི་ཚུ་བཙོང་ནི་ལོ། ང་བཅས་མི་ནམ་འདི་ཚུ་མར་གནམ་མེད་ས་མེད་འབྲེལ་བ་འཐབ་དགོ་ལགས། ཨ་ནི་འབདཝ་ད་ལུ་ཏེ་ད་ཉེན་ཁ་འདི་སྦོམ་ར་ཡོད། ཏེ་ད་ནཱ་ལས་ཕར་ཏེ་ང་བཅས་ཀྱི་གསོ་བའི་ལྷན་ཁག་གི་གསོ་བའི་ནང་ལས་བཀོད་མི་གི་སྒྲིག་གཞི་འདི་ཚུ་ཏེ་ད་བསླབ་བྱ་འདི་ཚུ་ལེགས་ཤོམ་སྦེ་ཉན་ཏེ་གི་སྦེ་ད་ག་ཅི་ཁག་ཆེཝ་སྨོ་ཟེར་བ་ཅིན་ཏེ་ད་དཔེ་འབད་བ་ཅིན་ད་ཁ་རས་སྤུབ་ནི་ཅིག་ལས་ར་འགོ་བཙུགས་ཏེ་ད་ཉིནམ་གཅིག་བ་ཉིནམ་གཅིག་ཨ་ཙི་ཤུགས་བཏོན་སུ་ཅིག་སྦེ་ར་ཉིནམ་གཅིག་བ་ཉིནམ་གཅིག་ཨ་ཙི་ཙི་སེམས་ཡེངས་སུ་ཅིག་མེན་པར་འབད་ཞིནམ་ལས་ཨ་ཙི་ཙི་ལེགས་ཤོམ་ཅིག་སྦེ་ར་ཏེ་ད་ང་བཅས་ཀྱིས་ད་ལྟོ་འདི་ད་ཁ་རས་མ་སྤུབ་པར་ཁྲོམ་ཁ་ལས་མར་མི་རེ་རེ་གཉིས་མཐོང་སྟེ་འབད་རུང་ཡང་ཡོདཔ་ཅིག་ཧ་ལམ་ཏེ་ད་ཁྲིམས་ཡང་བཀལ་ནི་མེད་ཟེར་ཞུ་ནི། རྒྱལ་ཁབ་གཞན་ཁར་འདི་ཁྲིམས་བཀལ་དོ་ལགས། ཏེ་ང་བཅས་ཀྱིས་ད་ལྟ་མ་ཏེ་ད་གོ་ལེ་གོ་ལེ་སྦེ་ཏེ་ད་ཨ་ཙི་ཙི་རེ་རེ་གཉིས་གཉིས་ཏེ་སླབ་སྟེ་ཡང་དེ་སྦེ་འགྱོ་མ་བཏུབ། ཨ་ནི་འབད་བ་ཅིན་ལྟ་མ་ང་བཅས་ར་ནཱ་ཡང་ཏེ་ཁྲིམས་བཀལ་ནི་ད་ཨ་ནི་བཟུམ་ཚུ་ལག་ལེན་འཐབ་དགོཔ་འོང་ཟེར་ཞུ་ནི། ཏེ་འདི་འབད་མ་དགོཔ་ཅིག་སྦེ་ག་ར་གིས་ཏེ་ད་བར་ན་ས་སྟོང་བཞག་ནི་ལོ། ཏེ་ད་ཁ་རས་སྤུབ་ནི་ལོ། ཏེ་ལགཔ་འཁྱུ་ནི་ལོ། ཨ་ནི་ཚུ་ལེགས་ཤོམ་སྦེ་ལག་ལེན་འཐབ་སྟེ་འབད་བ་ཅིན་ཏེ་གནམ་མེད་ས་མེད་དེ་སྦེ་ གནམ་མེད་ས་མེད་ཉེན་ཁ་སྦོམ་ར་འདི་མི་འབྱུང་སྨོ་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ཞིབ་ཞུ་དགོཔ་བཅར་དགོཔ་ལེ་ཤ་ཅིག་ར་ཡོད། དོགས་སེལ་འབད་དགོཔ་ལེ་ཤ་ཅིག་ར་ཡོད། ཨིན་དེ་ར་འབད་རུང་ཏེ་ང་བཅས་ཀྱི་དུས་ཚོད་ལུ་གནས་སྐབས་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་དུས་ཚོད་ཐོབ་སྟེ་འབད་བ་ཅིན་ཏེ་འདི་དང་འདི་ཚུ་ལུ་འདི་ཐོན་པའི་དེ་གིས་ཕུལ། ཏེ་མཇུག་ར་ཏེ་ང་རའི་ཁ་ཐུག་ལས་གསོལ་འདེབས་ཟེར་རུང་ར་ཏེ་ང་ར་གི་འགན་ཁུར་ཁྱོད་ཀྱི་འགན་ཁུར་ང་བཅས་ཀྱི་འགན་ཁུར་ཟེར་མི་འདི་ཏེ་ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་ཏེ་དེ་སྦེ་ར་ཕྱག་ཞུ་འོང་མནོ་བའི་གི་ཏེ་རེ་བ་དང་གཅིག་ཁར་ལུ་ཏེ་ད་རེས་ནཱ་དུས་ཚོད་བཏོན་ཏེ་གིས་བྱོན་གནང་མི་འདི་ལུ་བཀའ་དྲིན་ཆེ། ཏེ་རྫོང་ཁ་ནང་མ་ཚུདཔ་ཟེར་ཨིང་སྐད་ནང་འཕྲོ་མཐུད་དེ་གིས་ཕུལ་འོང་ལགས། ནཱ་བུ་གཟིགས་ཏེ་གིས་ར་བཀའ་དྲིན་བསྐྱང་གནང་། ཏེ་ལས་རིམ་གཟིགས་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་ནི་ལགས།